ཏེ་ད་ཅི་གོང་ལས་ཞུ་དོ་བཟུམ་སྦེ་ང་བཅས་འཇིག་རྟེན་གྱི་བདེ་བ་དགའ་སྐྱིད་ཆུང་ཀུ་ཆུང་ཀུ་འདི་ག་ར་ང་བཅས་མི་ཡི་ལུས་ཐོག་ལས་སྒྲུབ་དགོཔ་ད་མི་ལུས་འདི་གནམ་མེད་ས་མེད་རྩ་ཆེན་པོ་ཨིན། ཏེ་མི་ལུས་འདི་ཨ་ནི་ཐོབ་མི་འདི་དེ་ལས་མེདཔ་བཏང་ད་འོང་། མི་ལུས་འདི་ཨ་ཙི་ཅིག་ཏེ་ཚེ་རིང་སུ་ཅིག་ད་སྐྱེ་ནི་མ་ཤི་བ་ལུ་མ་པ་ལས་མིན་འདུག། ཨིན་དེ་འབད་ས་ཅིག་རུང་རིང་ཐག་ལོ་100་ཅིག་དེ་ལས་90། དེ་ལས་80། ཏེ་ཐུང་ཀུ་ར་དེ་ལས་ཏེ་70་གི་འོག་གི་ཅིག་ཏེ་སྡོད་ཚུགས་པ་ཅིན་ཏེ་ང་བཅས་ར་མིའི་ཚེ་འདི་ཨ་ནེམ་ཅིག་མས། ཨ་ནེམ་ཅིག་གི་ནང་ད་ལུ་ང་བཅས་ཀྱི་མིའི་ལུས་འདི་ཏེ་དོན་དག་ལེན་དགོ་པས། དོན་དག་སྒྲུབ་དགོ་པས། ཏེ་དོན་དག་འདི་མ་སྒྲུབ་པ་ཅིན་ང་བཅས་མིའི་ལུས་འདི་ཐོབ་འདི་གི་དོན་དག་མིན་འདུག་ཟེར་སླབ་ནི་ཨིན། ད་ཨ་ནི་ཁ་ལས་ད་ཁག་ཆེ་དྲགས་ཅིག་ང་བཅས་ར་ག་ར་གིས་མནོ་བསམ་བཏང་སྟེ་གིས་ཨ་ནི་དོན་དག་བཅུད་ཅིག་ལེན་དགོ། ད་ལྟོ་མི་ལུས་འདི་ཁག་ཆེ་རྩ་ཆེ་དྲགས་ཨིན། མི་ལུས་འདི་ཡུན་རིངམོ་སྦེ་བཞག་ནི་གི་ཐབས་ལུ་བརྩོན་དགོ་ཟེར་སླབ་ཅི་པ་སྨོ། ད་ཅི་ཨ་ནི་བརྗོད་བྱ་འཁྲུག་མ་འགྱོ་བར་ཨ་ནི་དོན་དག་འདི་ད་ལྟོ་གོ་རིམ། ད་འདི་གུ་ལས་ག་ཅི་སྨོ། ད་ང་བཅས་ར་མི་ལུས་ཐོབ་ནི་ཐོབ་ཚརཝ་ཅིག་ལུ་བསྟན་པ་ལུ་ཕན་བཏགས་ནི། སེམས་ཅན་ལུ་ཕན་བཏགས་ནི། རྒྱལ་ཁབ་ལུ་ཕྱག་ཞུ་ནི། རང་གི་ཕམ་ལུ་ཕྱག་ཞུ་ནི་ཟེར་མི་གི་རྣམ་གཞག་འདི་ག་ནི་ཡང་མེད་པར་སྦེ་རྟག་བུ་ན་བུ་ར་ཆང་ཅིག་འཐུང་། དེ་ལས་སྨྱོ་རྫས་ཅིག་ཟ། དེ་ལས་ཏམ་ཁུ་ཅིག་འཐུང་། དེ་ལས་མཆོད་རྟེན་རེ་སློང་། ད་རེ་ཅིག་སྐབས་ཚོང་ཁང་ནང་ལས་ཕར་འགྱོ་རོགས་ཀྱི་ཅ་ལ་རེ་བརྐུ། ཏེ་འདི་མེན་འདི་འབད་ས་ཅིག་རུང་དེ་ལས་དམག་གིས་སྦེ་གླང་རེ་བསད། ཤ་རྐང་རེ་བཙུགས། དེ་ལས་ཆུའི་རྫིང་གི་ཉ་ཅིག་གསོ་སྐྱོང་འཐབ། ཨ་ནི་སྦེ་སྡོད་མི་གི་ཚན་ཅིག་ཡོད། ཨ་ནི་འདི་མི་ལུས་རིན་པོ་ཆེ་མེན། མིའི་ལུས་ནང་ན་ལས་སྐྱོ་ཤོས་སྐྱོ་ཤོས་ཐབས་ཆག་ཐབས་ཆག། ང་བཅས་ར་མི་ལུས་འབྱོར་པ་ཆེ་ལོ། དེ་ལས་མི་ལུས་གཙང་པོ་བ་ལོ་ཟེར་ཨ་ནི་ལེ་ཤ་ཅིག་ནི་ཡོད་པ། ཨ་ནི་འདི་སེམས་ཤོར་ར་མི་དགོ། ཨ་ནི་འབད་བ་ཅིན་ང་བཅས་མི་ལུས་ཐོབ་མི་འདི་བས་མ་ཐོབ་མི་འདི་དྲག་ཟེར་སླབ་ནི། ཏེ་ག་ཅི་སྦེ་ཟེར་བ་ཅིན་ཨ་ནི་ལུས་ཨ་ནི་བཟུམ་འདི་མ་ཐོབ་པ་ཅིན་ཡར་རི་ཁ་གི་གཅན་གཟན་བཟུམ་ཅིག་འབད་ས་ཅིག་རུང་རི་ཁ་གཅན་གཟན་གྱིས་ཆང་མི་འཐུང་། མཆོད་རྟེན་མི་སློང་། ཚོང་ཁང་ནང་ལས་ཨརཝ་མི་རྐྱབ། དེ་ལས་བྱ་དང་ཉ་གསོ་སྐྱོང་འབད་སྲོག་མི་གཅོད། ཏེ་ཁོང་ར་ལྟོཝ་བཀྱེསཔ་ད་ཁོ་ར་གི་གདོང་ཁར་ཕོག་མི་གི་དེ་ལས་སེམས་ཅན་ཅིག་བསད་ཟ་བ་མ་གཏོགས་ཏེ་སྡིག་པ་ཐེབས་བསག་དགོཔ་མིན་འདུག་པ། ཏེ་ད་ལྟོ་ཨ་ནི་ལཱ་ཨ་ནི་བཟུམ་འབད་མི་འདི་མི་ལུས་ཐོབ་པའི་ཟེར་མི་ལུས་ཐོབ་པའི་གི་ཁེ་བཟང་མེན་པར་ཞིནམ་ད་ད་ཁོ་གིས་སྡིག་པ་ལེ་ཤ་ཅིག་བསགས། ཚེ་ཕྱི་མ་འགྱོཝ་ད་ལུ་ད་ཁུར་ཆ་འབག་ནི་ཐེབས་ལེ་ཤ་ཅིག་འབག་ནི་བཟོ་དེས་པ། ཏེ་ཨ་ནི་འབདཝ་ད་ཏེ་ཨ་ནི་མི་བཏུབ་ཟེར།